ལགས་སོ་སྐུ་གཟུགས་བཟང་པོ་ལགས། འཕྲོ་མཐུད་དེ་དག་ཡིག་གི་སློབ་སྟོན་འདི་ཕུལ་གེ་ཟེར་ཞུ་དོ་ལགས། ད་དེ་ཡང་དུམ་གྲ་ཅིག་ཁ་གསལ་ཅིག་ཞུ་བ་ཅིན་སློབ་རིམ་དགུ་པ་དང་10པ་གི་ཏེ་ང་བཅས་ར་གི་རྩ་གཞུང་ནང་ལུ་ཚུད་དེ་ཡོད་ནི་འདི་གིས་ཨ་ལུ་ཚུ་ལུ་ཕན་ཐབས་ཀྱི་དོན་ལས་ང་ནཱ་ལས་མར་དུམ་གྲ་རེ་དུམ་གྲ་རེ་སྦེ་ཞུ་དོ་ལགས། ཏེ་མཁས་པའི་དབང་པོ་ཚུ་ལུ་འདི་ཏེ་འདི་གིས་ཕན་ཐོགས་ནི་ཡོད་ཀྱི་ཏེ་རེ་བ་དང་དེ་ཚུ་ང་ལུ་མེད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་རང་དང་བསྟུན་པའི་གི་ཏེ་ད་ཨ་ལུ་འདི་ཚུ་ལུ་ཨ་ཙི་ཅིག་ཕན་མི་ཐོགས་ག་ཟེར་ཏེ་རྩ་འགེངས་དོ་ཟེར་ཁ་གསལ་སྦེ་ཞུ་དོ་ལགས། ད་ཁས་ལེན་ཁས་ལ་ཕུལ་མེད་ཅིང་ཟེར་མས་ལགས། ཁས་ལེན་ཁས་ལ་ཕུལ་མེད་ཅིང་ཟེརཝ་ད་ཁས་ལེན་ཟེར་བ་ཅིན་ང་བཅས་ར་ཁ་བཟེད་ནི་འདི་སྨོ་ཤ་ལགས། འབད་གེ་བཅའ་གེ་ཟེར་ཁ་བཟེད་ནི་འདི་ལུ་ཁས་ལེན་ཟེར་སླབ་མས་པ་ལགས། ད་ཨ་ནི་ཁས་ལེན་ཟེར་བྲི་བའི་གི་སྐབས་ལུ་ཁས་འདི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་ཁ་ས་ཁས་ཟེར་བྲི་དགོ་ཟེར། དེ་ལས་ཕུལ་མེད་ཅིང་ཟེར་མི་འདི་ག་ཅི་སླབ་སྨོ། མངོན་གྱུར་མེད་ཟེར་སླབ་པའི་ལོ་རྒྱུས་མས་ལགས། ཏེ་མཁས་པའི་དབང་པོ་མ་མཁས་སོ་ཟེར་སླབ་ད་ལུ་ད་རུང་མཁས་ཅིག་འོང་སྟེ། ད་མཁས་པའི་གི་དབང་པོ་འདི་ལུ་མཁས་པ་ཟེར་སླབ་མས། ཨ་ནི་མཁས་པ་ཟེར་སླབ་པའི་མཁས་འདི་ཡང་ག་དེ་སྦེ་བྲི་དགོ་ཟེར་བ་ཅིན་མ་མཁས་སོ་ཟེར་བའི་སྒང་ལས་མ་འོ་ཁ་ས་མཁས་ཟེར་མངོན་གྱུར་མ་བཙུགས་ཏེ་གི་སྦེ་ཏེ་བྲི་དགོ་ཟེར་ཨིན་པས་ལགས། ད་དེ་བཟུམ་སྦེ་གདོང་གི་མཁུར་འཛུམ་མ་ཁུར་དང་ཟེར་མི་འདི་གིས་གདོང་གི་མཁུར་འཛུམ་ཟེརཝ་ད་ང་བཅས་ར་གདོང་གི་དགའ་འཛུམ་སྟོནམ་ད་ལུ་ཐོན་མི་གི་རྣམ་འགྱུར་འདི་ལུ་མཁུར་འཛུམ་ཟེར་སླབ་མས་སྨོ་ལགས། ད་འདི་མཁུར་འཛུམ་ཟེར་བའི་སྐབས་མཁུར་འདི་ག་དེ་སྦེ་བྲི་ནི་སྨོ་ཟེར་བ་ཅིན་མ་འོ་ཁ་ཞབས་ཀྱུ་ཁུ་ར་མཁུར་ཟེར་བྲི་དགོ་ཟེར་དེ་སྦེ་ཨིན་པས་ལགས། མངོན་གྱུར་མ་བཙུགས་ཏེ་གི་སྦེ་ལགས། ད་འགན་ཁུར་ཁུར་ཆ་མངོན་གྱུར་མེད་ཟེར་འདུག་ལགས། འགན་ཁུར་ཟེར་སླབ་པའི་གི་སྐབས་དང་ཁུར་ཆ་ཟེར་སླབ་པའི་གི་སྐབས་ལུ་མངོན་གྱུར་མེད་ཟེར། ད་འགན་ཁུར་ཟེར་མི་གི་དོན་དག་ག་ནི་ཡང་ཧ་མ་གོ་མིན་འདུག། ག་ཅི་བཟུམ་ཅིག་ལུ་སླབ་སྨོ། རང་ལུ་ཕོག་མི་གི་ལཱ་དང་ཏེ་དེ་ཚུ་ལུ་འགན་ཁུར་ཟེར་སླབ་མས་སྨོ་ཤ་ལགས། ཨ་ནི་འགན་ཁུར་འདི་ག་དེ་བྲི་དགོ་ཟེར་བ་ཅིན་ཨ་འོ་ཁ་ཞབས་ཀྱུ་ཁུ་ར་ཁུར་ཟེར་འགན་ཁུར་ཟེར་བྲི་དགོ་ཟེར། ཁ་ཞབས་ཀྱུ་ཁུ་ར་ཁུར་ཟེར་ལགས། དེ་ལས་ཁུར་ཆ་ཟེར་མི་འདི་ཡང་ཁ་ཞབས་ཀྱུ་ཁུ་ར་ཁུར་ཟེར་ར་སྡོད་ནི་ཨིན། དེ་ཚུ་གི་སྐབས་ལུ་མངོན་གྱུར་མེད་ཟེར་ནཱ་བུ་གིས་ཨ་ནི་སྦེ་ཧ་གོ་དགོ་པས། དེ་ལས་འགན་འཁྲི་ཁུར་ལ་ཟེར་བ་ཅིན་ང་བཅས་ར་འགན་ཁུར་འབག་པའི་གི་ད་ཅི་ཡར་གྱི་དང་མི་འདྲ་མས་ལགས། ད་ཅི་ཡར་འབད་བ་ཅིན་འགན་ཁུར་ཟེར་རྐྱངམ་ཅིག། ད་ལྟོ་མར་འོག་ལས་འབད་བའི་སྒང་ལས་འགན་འཁྲི་ཁུར་ཟེར། འགན་ཁུར་འབག་མི་འདི་ལུ་འགན་འཁྲི་ཁུར་ཟེར་སླབ་མས། ཨ་ནི་ཁུར་འདི་ད་ལྟོ་ནཱ་གི་འདི་འབད་བ་ཅིན་བྱ་ཚིག་ཨིན་པས་ལགས། ཨ་ནི་བྱ་ཚིག་འདི་ག་དེ་སྦེ་བྲི་ནི་སྨོ། ཨ་འོ་ཁ་ཞབས་ཀྱུ་ཁུ་ར་ཁུར་ཟེར་བྲི་དགོ་ཟེར་ཨིན་མས་ལགས། ཏེ་ཡས་ཕུལ་ཡོད་ཟེར་སླབ་མི་འདི་གིས་འགན་ཁུར་ཁུར་ལ་ཡས་ཕུལ་ཡོད་ཟེར་མི་འདི་འགན་ཁུར་ཁུར་བ་འགན་ཁུར་འབག་ཟེར་སླབ་པའི་གི་ནམ་འདི་ལུ་འབད་བ་ཅིན་ཨ་འོ་ཁ་ཞབས་ཀྱུ་ཁུ་ར་ཁུར་ཟེར་བྲི་དགོ་ཟེར་མི་འདི་ཏེ་ང་བཅས་ཀྱིས་ཤེས་དགོ་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས།